མ་ཏོག་ཏོ་སྦེ་ར་རྩོད་འགྲན་འབད་ཡི་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། མ་ཏོག་ཏོ་སྦེ་ར་སྤྲོ་བ་བྱུང་ཡི། ད་ནཱ་ལས་མར་ཤུལ་མ་གི་རྩོད་འགྲན་འདི་མ་ཕུལ་གྱི་ཧེ་མ་ཏེ་ང་བཅས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་འཐུས་མི་ཅིག་ཨིན་མི་གི་མཁན་པོ་འཇམ་དབྱངས་ལུ་ཏེ་ང་ར་གིས་དྲི་བ་ཅིག་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་གཞུང་སྒེར་སྡེ་མི་སེར་ལས་ཏེ་རྒྱབ་སྐྱོར་ག་དེ་སྦེ་ར་ཐོབ་ཅི་ག་ཟེར་ལགས། དང་པ་ར་ཏེ་ད་རྒྱང་མཐོང་གཉིས་པ་གཟིགས་བཞུགས་མི་སྐུ་ངོ་བསོད་ནམས་ཅན་དང་མི་སེར་ཡོངས་དང་ཏེ་ལྷག་པར་དུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་མཁན་རིན་པོ་ཆེ་ལུ་ད་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ས་ག་ཟླ་བའི་གི་དུས་ཆེན་ལྔ་བཟུང་གི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། དེ་ལས་དེ་དང་གཅིག་ཁར་ཏེ་ས་ག་ཟླ་བའི་དུས་ཆེན་འདི་ཏེ་ད་རེས་ད་ང་བཅས་དུས་ཆེན་བརྩི་སྲུང་ཞུཝ་མས་ལགས། ཏེ་ང་ར་ད་རེས་དྲོ་པ་ལས་སྦེ་ཕར་སྤ་རོ་སྟག་ཚང་ལུ་ལྷོད་ཅི་ལགས། ཏེ་ཕར་ལས་ཕར་ཏེ་ལེ་ཤ་ཅིག་བྱོན་ནུག། ཏེ་གནམ་མེད་ས་མེད་སེམས་ཁ་ལུ་དགའ་བ་དཔག་ཏུ་མེད་པ་ཅིག་བྱུང་ཡི། ང་བཅས་ར་གི་སྔར་སྲོལ་ལམ་ལུགས་འདི་ན་གཞོན་ཚུ་གིས་ཁྲིམས་ཁྲིམས་སྦེ་ར་བདག་འཛིན་འཐབ་སྟེ་གི་སྦེ་འདུག་ཟེར། དེ་བཟུམ་སྦེ་ཏེ་ད་སྟག་ཚང་ལུ་འགྱོ་བའི་གི་ལམ་ཁ་ལུ་ཏེ་ང་བཅས་དུད་འགྲོ་སེམས་ཅན་ཁྱི་འདི་ཚུ་ཏེ་ཞག་ཉལ་སའི་གི་ཁྱིམ་འདི་ཚུ་ལེ་ཤ་ཅིག་དེ་སྦེ་བཟོ་བཞག་ནུག། དེ་ལས་གནམ་མེད་ས་མེད་དགའ་བ་ཚད་མེད་པ་ཅིག་བྱུང་ཡི། ཏེ་བཟོ་བཞག་མི་དེ་ག་ཨིན་ཏེ་གི་འབད་ས་ཅིག་རུང་བཀའ་དྲིན་དགའ་ཚོར་ཧིང་གི་གཏིང་ལས་ར་དུད་འགྲོ་རང་དབང་ཞི་བདེ་ཚོགས་ཆུང་ཡོངས་དང་ལྷག་པར་དུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་དེ་སྦེ་ཞུ་ནི་དང་གཅིག་ཁར་དེ་ལས་ས་ག་ཟླ་བའི་དུས་ཆེན་དེ་བརྩི་སྲུང་ཞུ་ཐངས་དམིགས་བསལ་ལེ་ཤ་ཅིག་ཡོད་པའི་ཁར་ལུ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཏེ་ད་དཀར་ཟས་ཅིག་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་མི་ཅིག་དང་པ་ར་རེ་བ་ཅིག་ཞུ་ནི་དང་། དེ་ལས་ད་དྲི་བ་འདི་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་འབད་ཚར་བའི་གི་ཤུལ་ལས་ད་གཞུང་དང་སྒེར་མི་སེར་ཚུ་ལས་ད་རྒྱབ་སྐྱོར་ག་དེ་སྦེ་ར་ཐོབ་ཅི་ཟེར་བའི་གི་དྲི་བ་ཅིག་ཨིན་པས་ལགས། ད་རྒྱབ་སྐྱོར་གྱི་ཐད་ཁར་འདི་ཏེ་ད་ཞུ་བ་ཅིན་ཞུ་ཡང་མི་ཚར་ཟེར་ཞུ་ནི་ལགས། ཏེ་ད་མ་བཏུབ་བཏུབ་སྦེ་ར་བརྒྱ་ཆ་ལས་འབད་བ་ཅིན་བརྒྱ་ཆ་100་སྦེ་ར་ཐོབ་སྟེ་གི་སྦེ་ཡོད། གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི། དེ་བཟུམ་སྦེ་མི་སེར་གྱི་ཁ་ཐུག་ལས་ཡང་གནང་ཡི། དེ་བཟུམ་སྦེ་གི་གཞུང་གྲྭ་ཚང་འཕགས་པའི་དགེ་འདུན་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་སྟེ་གི་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་གཞུང་གི་ཁ་ཐུག་ལས་ག་དེ་སྦེ་གནང་ཡི་ཟེར་ཞུ་བ་ཅིན་ཧེ་མ་ང་བཅས་སྤྱི་ལོ་2015་དེ་ཅིག་ལས་འགོ་བཙུགས་པའི་སྐབས་སུ་ང་བཅས་ཀྱི་ཚོགས་པ་འདི་ཐོ་བཀོད་མ་གྲུབ་མི་ཅིག་ཨིན། ཨིན་ཏེ་གི་འབད་ས་ཅིག་རུང་ང་བཅས་ཀྱིས་མི་སྡེ་ལུ་ཕན་པ་དང་རྒྱལ་ཁབ་ལུ་ཕན་པ་གི་ཏེ་དུད་འགྲོ་དང་འབྲེལ་བའི་གི་ལཱ་ལེ་ཤ་ཅིག་འཆར་གཞི་བརྩམས་ཏེ་གི་སྦེ་འགྱོ་བའི་གི་ནམ་དུས་ལུ་གཞུང་གི་ཁ་ཐུག་ལས་བཀའ་ག་ནི་ཡང་མ་བཅར་བར་འབད་ཞིནམ་ང་བཅས་ལུ་ཏེ་ད་གོ་སྐབས་དེ་སྦེ་གནང་ཞིནམ་ལས་ང་བཅས་ཀྱིས་ཕྱག་ལཱ་ཟེར་ནི་འདྲ་ལཱ་ལེ་ཤ་ཅིག་འབད་ནི་གི་གོ་སྐབས་དེ་སྦེ་གནང་ཡི། དེ་ཏེ་རྒྱབ་སྐྱོར་ཅིག་སྦེ་དེ་སྦེ་མནོ་བསམ་བཏང་དོ། དེ་བཟུམ་སྦེ་ཏེ་ད་ག་ཅི་ལོ་འཕགས་པའི་དགེ་འདུན་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི། ག་དེ་སྦེ་ཟེར་ཞུ་བ་ཅིན་ང་བཅས་ར་གི་ད་མེ་ཏོག་གང་ལ་བབས་པའི་ལྷ་སྐལ་དྲིན་ཅན་རྩ་བའི་བླ་མ། ད་མཚན་བརྗོད་ནི་ལུ་ཡང་དཀའ་ཡི། ཨིན་རུང་དགོས་པའི་གི་དོན་དུ་སྦེ་མར་ཞུ་བ་ཅིན་ད་སྐྱབས་རྗེ་རྡོ་རྗེ་འཆང་གིས་སྦེ་ད་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ཞི་བདེ་འབྱུང་ཐབས་ཀྱི་དོན་ལུ་ཏེ་ད་རྫོང་ཁག་20་གི་ནང་ན་ལུ་ད་ལོ་རེ་བཞིན་དུ་ཏེ་སྨོན་ལམ་ཚོགས་ཆེན་གནང་ནི་འདུག། དེའི་སྐབས་སུ་ལུ་ཏེ་ང་བཅས་དཀར་ཟས་གོ་བ་བརྡ་སྤྲོད་གནང་ནི་དེ་ཁར་ལུ་ཏེ་ད་རྒྱབ་སྐྱོར་དེ་ཚུ་མ་བཏུབ་བཏུབ་སྦེ་ར་གནང་སྟེ་ཡོད་ཟེར་ཞུ་ནི། དེ་བཟུམ་སྦེ་མི་སེར་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་སྟེ་ཡོད་ལགས། ག་དེ་སྨོ་ཟེར་ཞུ་བ་ཅིན་རྒྱབ་སྐྱོར་གནང་ཐངས་ལུ་མ་འདྲཝ་ལེ་ཤ་ཅིག་ཡོད་པའི་ཁར་ལུ་དང་པ་འདི་ར་ང་བཅས་རྒྱབ་སྐྱོར་ག་ཅི་དགོ་ཟེར་བ་ཅིན་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་དམིགས་ཡུལ་ལྟ་བ་གཞི་རྩ་འདི་ཚུ་ལུ་ཡིད་ཆེས་ཅིག་དགོ་ཟེར་ཞུ་ནི། ཨ་ནི་ཡིད་ཆེས་འདི་མེདཔ་བཟུམ་ཅིག་འབད་བ་ཅིན་ཏེ་རྒྱབ་སྐྱོར་འདི་རྩ་དང་པོ་ལས་མི་ཐོབ་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཡོངས་བསྡོམས་སྦེ་ཏེ་རྩིས་རྐྱབ་པ་ཅིན་10000་དེ་ཅིག་གི་གདོང་ཁར་དངོས་སུ་རྡོག་རྡོག་རིལ་རིལ་སྦེ་ཐོན་ཞིནམ་ལས་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་ལྟ་བ་དམིགས་ཡུལ་གཞི་རྩ་ལུ་ཡིད་ཆེས་ངེས་རང་ཡོད་པའི་གི་ཐོག་ལས་འབད་ཞིནམ་ལས་དེ་ལས་ཏེ་ད་ཁ་དགོ་ས་ཁ་ཟེར་ནི་འདྲ་བུང་དགོ་ས་བུང་ཏེ་ཕྱག་ལཱ་རྣམ་པ་སྣ་ཚོགས་ཅིག་གི་ཐོག་ལས་མི་སེར་ཚུ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་སྟེ་གིས་ཡོད་ཟེར་ཞུ་ནི། ད་ཨ་ནི་སྦེ་རྒྱབ་སྐྱོར་གནང་མི་འདི་ག་ཅི་སྦེ་ཨིན་ན་ཟེར་ང་གིས་ནན་ཏན་ཅིག་ཕར་དཔྱད་པ་ཅིག་བཏང་འོང་པ་ཅིན་བོད་གངས་ཅན་ལྗོངས་ཀྱི་མཁས་པ་པཎྜི་ཏ་གི་མཚན་མཐོ་བར་བཞེས་མི་གི་ད་ས་སྐྱ་པཎྜི་ཏ་ཁོང་གིས་ས་སྐྱ་ལེགས་བཤད་ཀྱི་ནང་ལུ་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། རང་དོན་འབད་པས་སྒྲུབ་འདོད་ན། དེ་ཡི་དང་པོར་གཞན་དོན་སྒྲུབ། རང་དོན་ཁོ་ནར་གཙོ་བྱས་པས། དེ་ཡི་གཞན་དོན་འགྲུབ་མི་སྲིད། ག་ཅི་ལོ། དེ་ཡི་རང་དོན་འགྲུབ་མི་སྲིད་ཟེར་ཨ་ནི་སྦེ་གསུངས་བཞག་ནུག་ལགས། ཨ་ནི་འབད་ནི་དེ་གིས་ང་བཅས་རང་དོན་སྒྲུབ་པའི་གི་སྐབས་ལུ་རང་དོན་ཁོ་ན་གཙོ་བོ་བྱས་ཞིནམ་ལས་རང་དོན་སྒྲུབ་མི་གཅིག་དང་གཞན་དོན་སྒྲུབ་ཞིནམ་ལས་རང་དོན་ཞོར་ཁར་སྦེ་སྒྲུབ་ཞོར་མི་གཉིས་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་ཀྱི་ནང་ན་ལུ་བཞུགས་མི་གི་མི་སེར་ཚུ་སྤྱིར་བཏང་འཛམ་བུ་གླིང་ཡོངས་རྫོགས་ཨིན་པའི་ཁར་ལུ་འབྲུག་རྒྱལ་ཁབ་ཀྱི་མི་སེར་ཚུ་དེ་རང་དོན་སྒྲུབ་ར་སྒྲུབ་དགོ། དེ་འབདཝ་ད་རང་དོན་སྒྲུབ་ཐངས་འདི་ད་ཅི་ཞུ་དོ་བཟུམ་སྦེ་གཞན་དོན་གཙོ་བོར་སྒྲུབ་རང་དོན་ཞོར་ཁར་སྦེ་སྒྲུབ་འགྱོ་མི་གི་མི་སེར་ཅིག་ཨིན་པའི་གི་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ནམ་ར་འབད་རུང་རང་དོན་སྒྲུབ་ད་ལུ་གཞན་དོན་གཙོ་བོ་སྒྲུབ་ཞིནམ་ལས་ཏེ་རང་དོན་དེ་སྦེ་སྒྲུབ་འགྱོ་དེས་ལགས། དེ་འབདཝ་ལུ་བརྟེན་ཏེ་ད་གཞན་དོན་སྒྲུབ་འོངམ་ད་ལུ་མི་སེར་ག་ཅི་ལོ་ང་བཅས་མནོ་ཤེས་བསམ་ཤེས་ཅན་གྱི་གཞན་དོན་སྒྲུབ་ནི་གཅིག་དང་དུད་འགྲོ་ཉམ་ཆུང་གི་གཞན་དོན་སྒྲུབ་ནི་གཉིས་ཡོད་ས་ལས། ད་ང་བཅས་མི་ཁ་ཐུག་ལས་ཏེ་གཞན་དོན་གནམ་མེད་ས་མེད་སྒྲུབ་དགོཔ་ག་ནི་ཡང་མིན་འདུག་པ་སྨོ་ལགས། ག་ཅི་ར་འབད་རུང་རང་གིས་འབད་ཚུགས་པས། དེ་འབདཝ་ད་དུད་འགྲོ་ཉམ་ཆུང་ཁ་མེད་དབང་མེད་འདི་ཚུ་གིས་གཞན་དོན་སྒྲུབ་མི་འདི་ད་ལཱ་ཁག་ཅིག་ཡོདཔ་ལུ་བརྟེན་ཏེ་ང་བཅས་འབྲུག་ཆོས་ལྡན་གྱི་ཞིང་ཁམས་ནང་ལུ་ཡོད་པའི་གི་མི་སེར་ཚུ་གིས་ནམ་དང་ནམ་ར་འབད་རུང་ཏེ་དུད་འགྲོ་འདི་ཚུ་གི་གཞན་དོན་གཙོ་བོ་འབད་ཞིནམ་ལས་ཏེ་རང་དོན་འདི་སྒྲུབ་སྦེ་ཨ་ནི་སྦེ་དེ་སྦེ་མཛད་ས་དེ་སྦེ་ཅིག་ལགས། ཨ་ནི་འབདཝ་ད་ལུ་ང་བཅས་དུད་འགྲོ་རང་དབང་ཞི་བདེ་གཞི་བཙུགས་འབད་ཚར་བའི་གི་ཤུལ་ལས་ཏེ་གཞུང་དང་སྒེར་མི་སེར་ཚུ་ལས་རྒྱབ་སྐྱོར་མ་ཏོག་ཏོ་སྦེ་ར་གནང་སྟེ་ཡོད། ད་ལས་ཕར་འབད་དེ་འབད་ས་ཅིག་རུང་དེ་སྦེ་ར་གནང་གནང་། ཏེ་ད་ད་ལྟོ་ཚུན་ཚོད་ཨ་ནེམ་ཅིག་ང་བཅས་ཀྱི་མི་སེར་ལུ་ལཱ་འབད་ཚུགས་མི་འདི་ནཱ་བུ་གི་བཀའ་དྲིན་ཨིན། མ་འོངས་པ་ནང་ལུ་ང་བཅས་ཀྱིས་དེ་སྦེ་འབད་དགོ་དེ་འབད་ས་ཅིག་རུང་རེ་བ་འདི་ནཱ་བུ་ལས་ར་ཞུ་དགོ། ནཱ་བུ་གིས་ར་རྒྱབ་སྐྱོར་གནང་དགོ། ཏེ་ནཱ་བུ་གིས་རྒྱབ་སྐྱོར་མ་གནངམ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ཀྱི་མི་སྡེ་ལུ་ཕན་པའི་ལཱ་ཡང་ག་ནི་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་སྔར་ལས་གནང་སྟེ་ཡོད། ད་ལྟོ་ཡང་གནང་སྟེ་ཡོད། མ་འོངས་པ་ལུ་ཡང་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། མཁན་པོ་གི་ཁ་ཐུག་ལས་ད་ང་བཅས་ར་གཞུང་དང་སྒེར་དེ་ལས་མི་སེར་ཚུ་གི་ཁ་ཐུག་ལས་དུད་འགྲོ་རང་དབང་ཞི་བདེ་ཚོགས་ཆུང་ལུ་རྒྱབ་སྐྱོར་ག་དེ་སྦེ་གནང་ཡི་ག་ཏེ་དེ་གི་སྐོར་ལས་ཧིང་སངས་ས་སྦེ་གསུངས་གནང་སྟེ།